མཚོ་ནང་མར་འཛུལ་ཏེ་ཡོད་པས། ཨ་ནི་ལྟོ་ཚུགས་མི་ག་གིས་ལྟོ་མ་ཚུགས་མི་ལྟོ་མེད་འདི་ལུ་གླ་ཟེར་སླབ་པས། ད་ཨ་ནི་གི་ལྟག་ལས་ག་ཡང་མེད་མས། འདྲོག་ཤུ་ར་ནི་ཟེར་མི་འདི་གླ། ཨ་ནི་རྩ་བའི་བླ་མ། རྩ is the root, is the ར་ཏོ། ཨ་ནི་ག་གིས་ལྟོ་མ་ཚུགས་མི་འདི་བླམ་གིས་ལྟོ་ཚུགས་དོ་ཡོད་མས། ད་ཚུན་ཚོད་མར་འཁོར་བ་སྡུག་བསྔལ་གྱི་རྒྱ་མཚོ་ད་ཨ་ནི་འབད་ནི་འདི་གིས་ཏེ་ཁག་ཆེ་ཤོས་རྩ་བའི་བླམ་འབད་ནི་འདི་ནང་ལྟར་གྱི་ཐུགས་འདི་རྩ་བའི་བླ་མ། ཕྱི་ལྟར་དུ་སྤྱན་རས་གཟིགས་བཛྲ་གུ་རུ་ཕྱག་ན་རྡོ་རྗེ་ག་ཅི་འབད་རུང་སྨན་བླ་ག་ཅི་ར་འབད་རུང་ཚེ་དཔག་མེད་འབད་རུང་ག་ཅི་ར་སྒོམ་རུང་བཏུབ། རང་གི་ཡི་དམ་འདི་རང་གིས་སེ་ལེག་འབད་དགོ། ལྷ་ལུ་དབྱེ་བ་ག་ནི་ཡང་མེད། བླ་མ་ལུ་ཡང་དབྱེ་བ་ག་ནི་ཡང་མེད། ང་བཅས་ར་ནང་པའི་གི་རྗེས་སུ་འཇུག་མི་མི་འདི་གིས་བླ་མ་ག་དེ་མང་མང་མཇལ་དགོ། ཆོས་ག་དེ་མང་མང་ཆོས་འབྲེལ་ཞུ་དགོ། ཏེ་བླམ་འདི་ཚུ་མཇལཝ་ད་ལུ་ཆོས་འབྲེལ་རྩ་ལས་མི་ཞུ་བས། དྲང་དྲང་ར་ང་བཅས་ཀྱི་ནང་པ་འདི་དགོད་བྲ་སི་སི་ཨིན། ཕི་རི་སྦེ་བླམ་ཚར་གཅིག་མི་མཇལ་ཁྱོད་ཚུ་གིས། ཡང་ཅིན་བླ་མའི་སྐུ་མདུན་ལས་བཀའ་བསྒོ་ཅིག་ཞུ་དགོ། ཡང་ཅིན་ཁྲུས་གསོལ་ཅིག་ཞུ་དགོ། ཡང་ཅིན་མོ་ཅིག་བཏབ། ཁག་ཆེཝ་ད་རྐྱངམ་ཅིག་ལས་ཀྱི་བླམ་མཇལ་བ་མེད་པ། རོགས་མུས་ལིམ་ཁྲིས་ཅན་འདི་ཕི་རི་ཐེམ་ཅིག་ཕར་ཁ་ནང་འགྱོ། བླམ་འབད་སར་འགྱོ། ཨིན་ཏོང་ཏོ་སྦེ་སྡོད། ང་བཅས་ནཱ་འབྲུག་པའི་ནང་རང་དགོཔ་ད་རྐྱངམ་ཅིག་ལས་ཀྱི་བླམ་རེ་ར་མི་འཐོན། ཨིན་མོ། ཕར་ཁ་ནང་འགྱོ་རུང་དོན་དག་ཅིག་ཡོད་པ་འགྱོ་ར་མི་འགྱོ། ཁ་འདི་རོགས་ཁྲིས་ཅན་འབད་མི་མུས་ལིམ་འབད་མི་རོགས་ལུ་ར་ཁ་དང་དཔེ་ཆ་ཆོས་ཟེར་བ་ཡོད་ར་མེད་པ་ཅིག་འདུག། ནང་པ་འབད་མི་ཚུ་ལུ་ཨེ་ནི་ཊའིམ་ལྷ་ཁང་ནང་ལུ་ཨ་ཙི་ཊའིམ་སྟོངམ་ཐེམ་ཅིག་ལྷ་ཁང་ནང་འགྱོ། སྨོན་ལམ་བཏབ། བདག་དང་བདག་ལ་འབྲེལ་ཐོགས་ཀུན་ཟེར་འདུག་མེན་ན། དེ་སྨོན་ལམ་ནང་བདག་དང་བདག་ལ་ད་ལྟོ་ལས་ར་འབྲེལ་བ་འཐབ་བཞག་པ་ཅིན་བུ་ལི་པར་ཤི་ཐ་ཧོན་ཚུ་ནི་གུམ་མེན་ཚུ་ནི། ཏེ་ད་ལྟོ་ལས་འབྲེལ་བ་འཐབ་བཞག་པ་ཅིན་ནམ་ན་ཟེར་ངོ་ཤེསཔ་འགྱོ་བ་ཏེ་སྨོ། ཏེ་ཨ་ནི་འབད་ནི་དེ་གིས་ང་བཅས་ར་ཆ་ཁྱབ་ཀྱིས་ནམ་ར་འབད་རུང་ཕི་རི་སྦེ་ཏེ་བླ་མ་ལས་ལུས་འབྲེལ་ཟས་འབྲེལ་ཆོས་འབྲེལ་ཟེར། ལུས་འབྲེལ་ཟེར་བ་ཅིན་ནཱ་ཨམ་ཆ་ཁྱབ་ཀྱིས་ཁོང་གི་ཨ་ནི་ཤ་རུས་རུས་སྒྲིམ་འདི་ད་རུང་བླམ་བཞེས་ནི་མས་མནོ་སྟེ་འོང་མེན། ལུས་འབྲེལ་ཟེར་མི་འདི་སྐོར་ར་རྐྱབ་ནི་ཟེར་སླབ། སྐོར་ར་རྐྱབ་ནི། ཕྱག་འཚལ་ནི། ཕྱག་འཚལ་ནི། ལུས་ཀྱི་ཞབས་ཏོག་ཞུ་ནི། ལུས་ཀྱི་ཞབས་ཏོག་ཞུ་ནི། ཨ་ནི་ཨིན། ཏེ་ཐང་ཐང་ཁྱོད་ཚུ་གིས་ལུས་འབྲེལ་ཟེརཝ་ད་བླ་མའི་གི་ལུས་ལུ་འབྲེལ་བ་འཐབ་ནི་ཐང་ཐང་ཁྱོད་ཕོ་སྐྱེས་ཚུ་འདི་མི་མནོ་མས། ཨམ་ཆ་ཁྱབ་ཐང་ཐང་ནི་མནོ། ཏེ་ཨ་ནི་ལུས་འབྲེལ་ཟེར་མི་འདི་ཨ་ནི་ཨིན་མས། ཨ་ནི་གོ་ཤེས་ཏེ་མ་སླབ་པ་ཅིན་ཁྱོད་ཀྱི་དོགས་པ་སོ་སོ་རྐྱབ་མས་པ། ཏེ་ད་རུང་ད་རེས་ནངས་པ་ང་བཅས་བླམ་སྤྲུལ་སྐུ་འདི་ཚུ་གནམ་མེད་ས་མེད་གནས་སྐབས་ཡོད། བུམོ་འཇའ་རིསམོ་ཅིག་མཐོངམ་ཅིག་ཝ་ཁྱོད་འདི་ག་དེ་མི་འདྲ་ས། བུམོ་མ་འདྲཝ་ཅིག་མས་ཟེར། དེ་ག་ལས་བླམ་གིས་ཅིག་ནི་ལོ་མེན་ཏེ། བླམ་ཚུ་གིས་ཨ་ནི་ཁྲིག་བཏངམ་མས་ཏེ། དེ་ག་ལས་ཁྱོད་ཆ་འཕེལ་ཏེ་འོང་ཏེ། ཨིང་ལིཤ་ནང་ཨ་ཙི་གསུང་ག་ཅི་ལགས། ཨོ་ད་ང་ནུ་ཅི་དེ་ནེ་ར་ཁ་བར་མེ་ཨིང་ལིཤ། ཨོ་ལགས། ཨིང་ལིཤ་སོ་སོ་བོད་སྐད་ཡོད་སྲིད་སོང་། ད་ནི་སྦེ་བླ་མ་ཟེར་མི་འདི་ཏེ་ག་དེ་མང་མང་མཇལ་དགོ། དེ་འབདཝ་ད་རྩ་བའི་བླ་མ་ཨོན་ལི་ཝན། བླ་མ་འདི་རང་གིས་སེ་ལེག་འབད་དགོ་ཟེར། དེ་བཟུམ་སྦེ་ལྷ་མ་ཧེ་ཙིག་ཅིག་རང་